སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་ཚུ་ལུ་དང་པ་ར་ཏེ་ཚ་བ་ང་དང་ཏེ་ང་བཅས་ཆ་རོགས་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་ཀྱིས་ཏེ་དངོས་མཐོང་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ཕྱི་རུ་རན་ཆ་ར་ཕུལ་དོ་ཟེར་ཞུ་ནི་ལགས། ད་ད་རེས་སྐབས་ཅིག་འདི་ང་བཅས་ཀྱིས་བདུན་ཕྲག་ངལ་གསོ་གི་སྐབས་ལུ་ཡང་དེ་སྦེ་ཕུལ་དོ། ད་དེ་སྦེ་ཕུལ་དགོ་མི་འདི་ཡང་ཏེ་ཨ་རྟག་ར་ང་བཅས་ནཱ་ལས་མར་ཞུ་ཞུ་ས་ར་ཡོད། ད་ང་བཅས་ཀྱིས་ག་དེ་མང་མང་ཏེ་ག་དེ་མགྱོགས་མགྱོགས་ཅིག་ཏེ་ང་བཅས་ར་ཏེ་ད་རེས་དང་འདོད་ཅན་གྱི་མི་ངོམ་ཚུ་ལུ་གོ་སྐབས་འདི་ཕུལ་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ། ཏེ་ལས་རིམ་དེ་སྦེ་ཕུལ་དགོ་མི་འདི་གཙོ་བོ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་དང་འདོད་ཅན་གྱི་མི་ངོམ་འདི་ཚུ་དང་ཁོང་ར་གི་ཏེ་རྫོང་ཁག་ནང་ལུ་ཏེ་རྒེད་འོག་མང་རབས་ཅིག་ཡོདཔ་ལས་བརྟེན་ཏེ་ག་ར་ནང་ལུ་ཁྱབ་མི་ཚུགས་པས། དེ་འབདཝ་ལས་ད་ཁོང་གིས་ཏེ་ད་རང་གི་ངོ་སྤྲོད་ཅིག་ལེགས་ཤོམ་སྦེ་འབད་ཚུགས་ནི་དང་ཏེ་རྫོང་ཁག་ནང་གི་མི་སེར་ཚུ་གིས་ར་འབད་རུང་ཏེ་རྒེད་འོག་སོ་སོ་གི་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་ཚུ་གི་ཏེ་ལྕོགས་གྲུབ་དང་དེ་ལས་ཁོང་གི་བསམ་པ་སེམས་བསྐྱེད་འདི་ཚུ་ག་དེ་སྦེ་ཡོད་ག་འདི་ཚུ་ཧ་གོ་ཚུགསཔ་བཟོ་ནི་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་ཕུལ་དགོ་མི་འདི་དོན་ཚན་འདི་ཨིན་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ཏེ་དང་འདོད་ཅན་གྱི་མི་ངོམ་ཏེ་སྤྲོ་བ་བསྐྱེད་དེ་སྦེ་ནཱ་བྱོན་གནང་མི་ཏེ་ང་བཅས་ར་སྤ་རོ་རྫོང་ཁག་ཏེ་ལུགས་གཉིས་རྒེད་འོག་ལས་ཏེ་བྱང་ཆུབ་རྡོ་རྗེ་ཡོད་ཞུ་ནི། ད་ངེའི་ཁ་ཐུག་ལས་ཏེ་ངོ་སྤྲོད་ཞུ་ནི་ར་ཟེར་རུང་ཏེ་རྫོང་ཁག་འདི་དང་རྒེད་འོག་འདི་དེ་ལས་ཁོ་གི་མཚན་འདི་མས། ཏེ་ལོག་སྟེ་གིས་ཏེ་ནཱ་ལས་ཕར་ཏེ་ལོགས་སུ་སྦེ་ངོ་སྤྲོད་འདི་ཏེ་ཁོ་ར་བྱང་ཆུབ་ཁོ་རའི་ཁ་ཐུག་ལས་ཕུལ་འོང་ཞུ་ནི། ལགས་སོ། བྱང་ཆུབ་ཁྱོད་རའི་ཁ་ཐུག་ལས་ཏེ་ང་གིས་ནཱ་གི་མཚན་ཅིག་དང་དེ་ལས་རྫོང་ཁག་དང་རྒེད་འོག་ཅིག་ང་གིས་ཞུ་ཡི། ད་གཞན་མི་ངོ་སྤྲོད་ད་ཁྱོད་ར་གི་ཤེས་ཡོན་ག་ཏེ་སྦྱང་སྦྱངམ་ཨིན་ན་ཉམས་མྱོང་ག་ཅི་ར་ཡོད་ག་ཨ་ནི་ཚུ་ཏེ་གཞན་ག་ཅི་ར་ཏེ་ངོ་སྤྲོད་ཕུལ་ནི་ཡོད་རུང་ཁྱོད་ར་ལུ་ཏེ་གོ་སྐབས་འདི་ཕུལ་གེ་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ང་ལུ་ངོ་སྤྲོད་འབད་ནི་གི་གོ་སྐབས་དེ་བཟུམ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དེ་བཟུམ་སྦེ་ད་རེས་འབྲུག་རྒྱང་བསྒྲགས་གཟིགས་བཞུགས་ཡོད་མི་འབྲུག་མི་ཆེ་འབྲིང་ཆུང་གསུམ་དང་ལྷག་པར་དུ་སྤ་རོ་རྫོང་ཁག་ནང་བཞུགས་ཡོད་མི་ཕམ་རྒན་གཞོན་དེ་བཟུམ་སྦེ་རང་དང་མཉམ་པོའི་གི་ན་གཞོན་ཕོ་མོ་ག་ར་ལུ་ཡང་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཟེར་ཞུ་གེ་ལགས། ད་ང་རའི་གི་ངོ་སྤྲོད་དེ་མདོར་བསྡུས་ཅིག་ཞུ་བ་ཅིན་ལགས། ང་རའི་གི་མིང་བྱང་ཆུབ་རྡོ་རྗེ། ལགས། ང་རྫོང་ཁག་སྤ་རོ་རྒེད་འོག་ལུགས་གཉིས་ཏེ་གཡུས་དགའ་དྲགས་ནང་ལས་ཨིན་ཟེར་ཞུ་གེ་ལགས། ད་ང་རའི་གི་ཤེས་ཚད་དང་ང་རའི་གི་ཉམས་མྱོང་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ང་གིས་གནམ་ལོ་2013ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་ཨིང་སྐད་དང་མཐའ་འཁོར་གནས་སྟངས་ཀྱི་ཐོག་ལུ་ང་གིས་སྦྱང་བརྩོན་འབད་ཡི་ཟེར་ཞུ་ནི་ལགས། ལགས། དེ་གི་ཤུལ་ལས་ང་གིས་གནམ་ལོ་2014དང་15ལུ་བཟུམ་ཅིག་འབད་བ་ཅིན་ང་གཡུས་ཁ་ལུ་ཏེ་སྡོད་དེ་གིས་སྦེ་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་དེ་སྡོད་ཅི་ཟེར་ཞུ་ནི་ལགས། ང་བཅས་སྤ་རོ་རྫོང་ཁག་ནང་བཟུམ་ཅིག་འབད་བ་ཅིན་སོ་ནམ་གྱི་ལཱ་འོང་འབབ་ཡོད་པའི་གི་ལཱ་ལེ་ཤ་ཅིག་ར་འབད་ནི་ཡོད་ཟེར་ཞུ་གེ་ལགས། དེ་ཡང་ཏེ་ཨེ་པཱལ་གྱི་ལཱ་སྨོ་ལགས། དེ་ལས་ཀེ་བ་ཡང་དེ་ལས་ཉ་ཁ་ཆུ་དེ་བཟུམ་སྦེ་ཨེ་མ་དེ་ལེ་ཤ་ཚོད་བསྲེ་དང་ཤིང་འབྲས་ལེ་ཤ་ཅིག་ནང་འབད་ནི་ཡོད་ཟེར་ཞུ་གེ་ལགས། ལགས། ཏེ་ང་གིས་དུས་ཚོད་ག་ར་ནང་ལུ་ཏེ་ལཱ་འབད་མི་སེར་འདི་ཚུ་གཅིག་ཁར་འབྲེལ་བ་འཐབ་པ་གིས་མ་ཚད་ཏེ་ང་གིས་ཤ་མོ་གི་ལཱ་འདི་ང་ར་གི་གཙོ་བོ་ཅིག་སྦེ་དེ་བཟུམ་སྦེ་ང་གིས་བརྩོན་ཤུགས་དང་སྤྲོ་བ་སྦོམ་བསྐྱེད་དེ་གིས་སྦེ་ཏེ་ང་གིས་ལཱ་འབད་དེ་སྡོད་ཅི་ཟེར་ཞུ་ནི་ལགས། ད་རུང་ང་གིས་གཡུས་ཁར་སྡོད་པའི་སྐབས་སུ་ལུ་ཏེ་གཡུས་ཁར་རྐྱངམ་ཅིག་སྡོད་ཅི་ཨིན་ན་ཟེར་སླབ་པ་ཅིན་དེ་མི་བདེན་ཟེར་ཞུ་ནི་ལགས། ང་གིས་རྒེད་འོག་འདི་ཚུ་ནང་ལུ་འཛོམས་འདུ་དང་དེ་བཟུམ་སྦེ་སོ་ནམ་གྱི་སྦྱོང་བརྡར་སྨོ་ལགས། སྒོ་ནོར་གྱི་སྦྱོང་བརྡར་ནགས་ཚལ་གྱི་སྦྱོང་བརྡར་ག་ར་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ང་གིས་ཏེ་སྡོད་མི་ཅིག་ཨིན་ཟེར་ཞུ་གེ་ལགས། དེ་བཟུམ་སྦེ་ང་གིས་རྫོང་ཁག་དང་ལྷན་ཁག་འབྲེལ་བ་ཡོད་པའི་སོ་ནམ་དང་འབྲེལ་བ་ཡོད་པའི་གི་ཏེ་ལཱ་འདི་ཚུ་ཏེ་ང་གིས་སྦྱོང་བརྡར་འབད་དེ་གིས་སྦེ་ཏེ་ང་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་སོ་ནམ་གྱི་ལཱ་ལུ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་རུང་དེ་དང་གཅིག་ཁར་ལུ་ལགས་ང་གིས་ཏེ་གནམ་ལོ་2015ལུ་བཟུམ་ཅིག་འབད་བ་ཅིན་རྒྱལ་ཡོངས་སྔོ་ཤིང་དང་བསྡུ་གསོག་ལྟེ་བ་ཟེར་སྨོ་ལགས། ཨིང་སྐད་ནང་འབད་བ་ཅིན་National Post Harvest Center ཟེར་ཞུཝ་ཨིན་མས་ལགས། ཨ་ནཱ་ལུ་ཡང་ང་གིས་ཟླ་ངོ་གསུམ་གྱི་རིང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ང་གིས་ཏེ་སོ་ནམ་གྱི་ལྟ་སྐོར་ཏེ་རྫོང་ཁག་ཁལ་གཅིག་ནང་ལུ་ཡང་ང་གིས་བཅའ་མར་གཏོགས་ཏེ་གིས་སྦེ་ཏེ་ང་གིས་དེ་ནང་ལུ་མི་སེར་གྱི་དཀའ་ངལ་དང་དེ་བཟུམ་སྦེ་འགྱུར་བ་དང་གོང་འཕེལ་ཏེ་རྫོང་ཁག་ཁལ་གཅིག་ནང་ལུ་ག་དེ་སྦེ་འགྱོ་དོ་ག། མི་སེར་འདི་ཚུ་གི་ཏེ་ད་ལཱ་འབད་ཐངས་འདི་ཚུ་ག་དེ་སྦེ་ཡོད་ག་དེ་ང་གིས་ཧ་གོ་ཡི་ཟེར་ཞུ་ནི་ལགས། ད་ང་གིས་གནམ་ལོ་2016ལུ་བཟུམ་ཅིག་འབད་བ་ཅིན་ཕྱིའི་རྒྱལ་ཁབ་ཨིས་ར་ཨེལ་ལུ་ཏེ་སོ་ནམ་གྱི་སྦྱོང་བརྡར་ནང་ལུ་བཅའ་མར་གཏོགས་ཏེ་གིས་སྦེ་ལོག་ལྷོད་ཅི་ཟེར་ཞུ་ནི་ལགས། དེ་བཟུམ་སྦེ་ང་གིས་གནམ་ལོ་2017ལུ་ཏེ་ང་ར་གི་ཏེ་གཡུས་ཁ་ལུ་ལྷོད་པའི་གི་སྐབས་སུ་ལུ་ཏེ་ང་གིས་ག་ཅི་འབད་ཡི་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་གིས་ཤ་མོ་གི་ལཱ་འདི་ཏེ་རྒྱ་སྐྱེད་འབད་ད་ཡི་ཟེར་ཞུ་ནི་ལགས། ཧེ་མ་ང་གིས་ཤ་མོ་གི་ལཱ་འདི་ཏེ་ང་གནམ་ལོ་2013དང་14ལུ་འབདཝ་ཨིན་སྨོ་ལགས། ཏེ་དེ་གི་སྐབས་སུ་ལུ་ང་གིས་ཏེ་ཤ་མོ་གི་ཏེ་གྱངས་ཁ་འདི་འབད་བ་ཅིན་ཏེ་སྟོང་ཕྲག་དྲུག་དེམ་ཅིག་ནང་ང་གིས་ལཱ་འབད་ཡི་ཟེར་ཞུ་ནི་ལགས། དེ་ལས་ཏེ་ཤ་མོ་གི་ཁྱིམ་འདི་ཡང་ཏེ་བག་ལེབ་ཀྱི་བཟོ་བཟོཝ་ཅིག་གིས་མེད་ཟེར་ཞུ་ནི་ལགས། ཏེ་ང་ཕྱི་རྒྱལ་ཁབ་ལས་ལོག་ལྷོད་ཞིནམ་ལས་ཏེ་ང་གིས་ཤ་མོ་གི་ལཱ་འདི་རྒྱ་སྐྱེད་འབད་ཡི་ལགས། ཏེ་ག་དེ་སྦེ་འབད་ཡི་ཟེར་ཞུ་བ་ཅིན་ཏེ་ང་གིས་ཤ་མོ་གི་ཏེ་གྱངས་ཁ་འདི་ཏེ་སྟོང་ཕྲག་དྲུག་ལས་ ཏེ་ང་གིས་ཐེབས་དོ་རུང་ང་བཙུགས་ལགས། ཨིན་དེ་འབད་ས་ཅིག་རུང་ཏེ་ཤ་མུ་ལ་ལུ་ཅིག་ང་བཅས་ཏེ་རུལ་འགྱོ་ནི་གི་ཨ་ནི་ཤིང་གི་ཤ་མུ་འདི་ལགས་སོ་སྐྱེས་ཤ་མུ་ཏེ་ཨིང་སྐད་ནང་འབད་བ་ཅིན་ཤི་ཏ་ཀི་ཟེར་སླབ་མས་ལགས། ཏེ་ཨ་ནི་འདི་ནང་ང་ལཱ་འབད་འབདཝ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཤིང་གི་ཤ་མུ་ཏེ་ལ་ལུ་ཅིག་རུལ་འགྱོ་ནི་འདུག་སྨོ་ལགས། ཤིང་འབདཝ་ད་རུལ་འགྱོཝ་མས་ལགས། ཏེ་ལ་ལུ་ཅིག་ཏེ་རུལ་ཏེ་ཡར་སོ་ཡི། ཏེ་ད་ལྟོ་ཏེ་རྒྱང་མཐོང་གཟིགས་བཞུགས་མི་འདི་ཚུ་གིས་10,000 ཡོད་དོ་འོང་ཟེར་ཏེ་ཐུགས་བཞེད་གནང་དོ་འོང་། དེ་སྦེ་མེན་ལགས། ལགས། 10000 ལྷགཔ་ཙམ་ཅིག་ཡོད་ཟེར་ཞུ་ནི་ལགས། དེ་ལས་ཤ་མུ་གི་ཁྱིམ་འདི་ཡང་ཏེ་ས་པ་ཅུ་གིས་རྐྱབ་སྟེ་གིས་སྦེ་ཏེ་ང་གིས་རྒྱ་སྐྱེད་འབད་དེ་གིས་སྦེ་ཏེ་ད་ལྟོ་མི་ག་ར་གིས་སྤྱན་གྱིས་གཟིགས་ས་དང་སྤྱན་གྱིས་གཟིགས་ས་ཡོད་ཟེར་ཞུ་ནི་ལགས། ལགས། ད་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་གནད་དོན་དག་པ་ཅིག་ཡོད་མི་འདི་ལགས། དེ་ནང་ལས་མར་ཞུ་རོགས་ཅིག་འབད་བ་ཅིན། འདི་མ་ཞུ་ཧེ་མ་ཅིག་ང་ར་གིས་ཨ་ནི་ཅིག་ཞུ་ད་གེ་ལགས། ད་ནཱ་གིས་ང་བཅས་ར་སོ་ནམ་དང་འདི་ཚུ་ནང་ལུ་ཕར་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ཏེ་ལཱ་ཡང་མ་ཧེ་བཟུམ་ཅིག་འབད་ནུག། དེ་ལས་ད་ཉམས་མྱོང་ཅན་ཅིག་ལུ་ཡང་འགྱུར་སོང་ནུག། ཏེ་ཤེས་ཡོན་ཡོད་མི་མི་གིས་ད་འདི་བཟུམ་གྱི་ད་སྦྱོང་བརྡར་འདི་ཚུ་འབད་བ་ཅིན་ཏེ་ད་ཁྱོད་ར་གིས་ད་ལྟོ་གསུང་དོ་བཟུམ་སྦེ་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་ཐོན་ཚུགས་དོ་ཡོད་མས། ཨ་ནི་འབདཝ་ད་ད་རེས་ད་ང་བཅས་ར་སོ་ནམ་གྱི་ལཱ་འདི་ཚུ་ནང་ལུ་ཕར་དེ་སྦེ་སྤྲོ་བ་བསྐྱེད་སྡོད་པའི་གི་ནམ་དུས་ལུ་ར་ད་ཁྱོད་ར་ལོ་དང་ན་ཚོད་ནི་ཤོབ་མས། ད་ང་བཅས་ཨ་ནི་ད་འབད་བ་ཅིན་ད་ས་གནས་གཞུང་དང་འདི་ཚུ་ནང་ལུ་ཕར་བཅའ་མར་གཏོགས་ནི་གི་ཐུགས་བཞེད་རེ་མ་གནང་ག་ལགས། ད་ན་ཧིང་གཞེས་ནིང་བཟུམ་ཅིག་ཡང་ཏེ་ང་བཅས་ས་གནས་གཞུང་གི་བཙག་འཐུ་འདི་ཚུ་ཚར་ཅིག་འགོ་འདྲེན་འཐབ་ཅི། ཨ་ནི་སྐབས་ལུ་མི་སེར་ཚུ་གི་ཁ་ཐུག་ལས་འདི་ནང་ལུ་ཁྱོད་ལུ་ཞུ་བ་འབད་མི་རེ་མ་ཐོན་ག། ཏེ་ག་དེ་སྦེ་ག་དེ་སྦེ་འདུག་ལགས། འདི་ཚུ་ནང་ལུ་ཕར་ཡང་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་བཟུམ་ནང་ལུ་ཏེ་ཕྲང་སྟེ་ར་སླབ་ཨིན་ལགས། སྟག་སེར་པོ་རིལ་དགོ་ཟེར་ཡོད་སྨོ་ལགས། ཏེ་ངེའི་ཕམ་གིས་ཏེ་ཧེ་མ་ལས་ར་ཏེ་མི་སེར་ལུ་ཕྱག་ཞུ་ཞུ་ས་ར་སྡོད་མི་ཅིག་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་གིས་ཏེ་དེ་བཟུམ་ནང་ལུ་བཅའ་མར་གཏོགས་ཏེ་གིས་སྦེ་མི་སེར་ལུ་ཕྱག་ཞུ་ནི་གི་མནོ་བསམ་བཏང་ཡི་ཟེར་ཞུ་ནི་ལགས། ས་གནས་གཞུང་ཟེར་ཡར་སོ་ཡི་སྨོ་ལགས། ད་ལྟོ་ནཱ་གི་དྲི་བ་དེ་བཟུམ་ཅིག་འབད་བ་ཅིན་ས་གནས་གཞུང་ནང་ལུ་ང་གིས་བཅའ་མར་གཏོགས་ནི་གི་དང་འདོད་དང་སྤྲོ་བ་འདུག་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ས་གནས་གཞུང་གི་བཙག་འཐུ་འདི་གནམ་ལོ་2016ལུ་འབད་ད་ཡི་ཟེར་ཞུ་ནི་ལགས། དེ་སྐབས་ལུ་ང་ཕྱི་རྒྱལ་ཁབ་ཨིས་ར་ཨེལ་ལུ་སོ་ནམ་གྱི་སྦྱོང་བརྡར་ཅིག་ནང་ཡར་སོ་ཡི་ཟེར་ཞུ་ནི་ལགས། ལགས། གནད་དོན་དེ་ལས་བརྟེན་ཏེ་གིས་སྦེ་ང་གིས་ས་གནས་གཞུང་ནང་ལུ་ཏེ་གོ་སྐབས་ལེན་མ་ཚུགས། ཏེ་ད་ལྟོ་ཐད་ཀར་དུ་གི་གོ་སྐབས་འདི་ད་ལྟོ་ཨིན་མས། ཏེ་དེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས་ལགས། ད་ཁྱོད་ར་གིས་ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་དོན་ཚན་གཉིས་གསུམ་ཅིག་ཡོད་ཟེར་དེ་སྦེ་གསུངས་ཡང་གསུངས་ཏེ། ད་འདི་ཚུ་ནཱ་གིས་མ་ཞུ་གི་ཧེ་མ་ང་ར་གིས་ཅིག་ད་ང་བཅས་ཀྱིས་ད་འབདཝ་ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ལོ་ན་ཚོད་འབད་རུང་ཨ་ཙི་རྒས་སུ་ཅིག་ཏེ་དེ་ནང་བཅའ་མར་གཏོགས་མི་འབད་རུང་ཉམས་མྱོང་ཡོད་མི་འདི་ཚུ་ཨ་ནི་བཟུམ་སྦེ་དགོ་པའི་གི་མནོ་བསམ་ང་བཅས་མི་སེར་ཚུ་གིས་དེ་སྦེ་བཏངམ་མས་པ་ལགས། ད་ཁྲིམས་བཟོ་གི་ཕྱག་ལཱ་ཅིག་འབད་ཏེ་ཁྲིམས་བཟོ་གི་བཙུགས་ཏེ་ཏེ་གནམ་མེད་ས་མེད་ཏེ་དབུ་འཕང་མཐོ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་བཟུམ་ཉམས་མྱོང་ཅན་ཅིག་དགོ་ནི་མས་ཟེར་བའི་གི་ཐུགས་བཞེད་རེ་གནང་མི་དེ་སྦེ་ཐོན་དོ་ཡོད་མས་རེ་རེ་གཉིས་ལགས། ནཱ་གིས་ཨ་ནི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ནཱ་གིས་ད་དོན་ཚན་གཉིས་གསུམ་ཅིག་ཡོད་ཟེར་གསུངས་ཏེ་འདི་ཅིག་གཅིག་ཁར་སྦེ་གསུང་གནང་ཤིག་ལགས། ཐུགས་བདེན་ཟེར་ཞུ་ནི་ལགས། ད་དྲི་བ་ཁག་གཉིས་སྦེ་ཡར་སོ་ཡི་སྨོ་ལགས། ལགས། ཏེ་དང་པ་འདི་རྒན་ཤོས་འདི་ཚུ་གིས་ཏེ་ད་ཉམས་མྱོང་འདི་ཏེ་མི་མང་གིས་འབད་བ་ཅིན་ཏེ་ད་འདི་ཅིག་ཕན་མི་ཐོགས་ག་ཟེར། ཚོགས་སྡེ་འདི་དབུ་འཕང་མཐོ་བའི་གི་ཚོགས་ཁང་ཅིག་འབད་བ་ལས་བརྟེན་ཏེ་འདི་ཅིག་མི་ཚེ་ཏེ་ད་མི་རྒན་ཤོས་ཉམས་མྱོང་ཡོད་མི་ཅིག་མི་དྲག་ག་ཟེར་མི་ཅིག་དང་ཏེ་ང་ར་གིས་ཏེ་ད་ང་གིས་དེ་ནང་ལུ་བཅའ་མར་གཏོགས་དགོ་པའི་ཏེ་གནད་དོན་དེ་གུ་གཞི་བཞག་སྟེ་གིས་སྦེ་དྲི་བ་གཉིས་སྦེ་ཁག་གཉིས་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་དྲི་བ་དང་པ་གུ་ཏེ་ང་གིས་ལན་ཕུལ་རོགས་ཅིག་འབད་བ་ཅིན་ལགས། ཏེ་ད་མི་རྒན་ཤོས་དང་ན་གཞོན་གྱི་བར་ན་ལུ་ཁྱད་པར་འདི་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ཁྱད་པར་འདི་ག་དེ་ཡོདཔ་ཟེར་བ་ཅིན་མི་རྒན་ཤོས་འདི་ཚུ་གིས་ད་ལྟོ་ཚུན་ཚོད་ཐོབ་མི་གི་ཡོན་ཏན་དང་ཁོང་ལུ་ཡོད་མི་ཉམས་མྱོང་འདི་ང་བཅས་ལུ་མེད་ཟེར་ཞུ་གེ་ལགས། དེ་འབདཝ་ད་ལུ་ལགས། ད་རེས་ནངས་པ་གི་ན་གཞོན་འདི་ཚུ་ལུ་ཁྱད་ཆོས་ཅིག་ག་ཅི་ཡོདཔ་ཟེར་བ་ཅིན་ལགས། ད་རེས་ནངས་པ་གི་ན་གཞོན་འདི་ཚུ་རྒྱལ་ཁབ་ཡར་རྒྱས་ཀྱི་འགྱུར་བ་དང་བསྟུན་ཏེ་གིས་སྦོམ་སྦོམ་མི་གི་ན་གཞོན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་འདི་ཚུ་སྦོམ་མི་ག་ལས་ར་ཏེ་ད་འགྱུར་བ་གི་འགྱུར་བ་མ་ཚད་དཀའ་ངལ་ཡང་དཀའ་ངལ་དང་གདོང་ལེན་ཡང་དེ་བཟུམ་ཅིག་ར་ཐོན་ཏེ་གིས་སྦོམ་སྦོམ་མི་ན་གཞོན་ཨིན་ཟེར། ཨ་ནི་འབདཝ་ད་ལུ་ན་གཞོན་རྒན་ཤོས་ཏེ་ད་ཉམས་མྱོང་ཡོད་མི་དང་གཅིག་ཁར་ང་བཅས་ན་གཞོན་ཉམས་མྱོང་གོམས་འདྲིས་ཚོད་བུ་ག་ཡོད་མི་གཉིས་གཅིག་ཁར་ལུ་ཏེ་འདུ་སྟེ་གིས་སྦེ་ཚོགས་སྡེ་ནང་ལུ་བཅའ་མར་གཏོགས་འགྱོ་ཅིག་འབད་བ་ཅིན་གཅིག་གཅིག་ལུ་ཡོན་ཏན་འདི་ཚུ་ལེགས་ཤོམ་སྦེ་ར་སྤེལ་ཚུགས་ནི་གི་ཏེ་ཁེ་ཕན་སྦོམ་འདུག་ཟེར། ལགས། ཏེ་ད་ལྟོ་གི་དྲི་བ་གི་ལན་འདི་ཨ་ནེམ་ཅིག་སྦེ་བཞག་དགོ་པས་ཟེར་ཞུ་ནི་ལགས། ད་ཁྱོད་རའི་ཁ་ཐུག་ལས་འདི་ནང་ལུ་ད་བཅའ་མར་གཏོགས་དགོ་པའི་གི་གནད་དོན་གཉིས་གསུམ་ཅིག་ཡོད་ཟེར་གསུངས་ཏེ་འདི། ལགས་སོ། ལགས་སོ། བཀའ་དྲིན་ཆེ། ཏེ་ང་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་གནད་དོན་འདི་ཏེ་དང་པ་ར་དམངས་གཙོ་གི་རིང་ལུགས་འདི་ཏེ་ག་དེ་དྲག་དྲག་ཏེ་ལེགས་ཤོམ་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེད་དེ་གིས་སྦེ་དེ་ནང་བཅའ་མར་གཏོགས་དོ་ཟེར་ཞུ་གེ་ལགས། ལགས། ཏེ་གཉིས་པ་ལུ་བཟུམ་ཅིག་འབད་བ་ཅིན་ཏེ་གཞུང་དང་མི་སེར་གྱི་བར་ན་ལུ་ཏེ་ག་ར་གིས་མ་པ་དེ་བཟུམ་སྦེ་ར་ཏེ་གསུངམ་མས་ཟེར་ཞུ་ནི་ལགས། ཏེ་གཞུང་དང་མི་སེར་གྱི་བར་ན་ལུ་ཟམ་བཟུམ་སྦེ་ཏེ་ཕྱག་ཞུ་ནི་གི་དམིགས་གཏད་བསྐྱེད་དེ་གིས་དེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། གསུམ་པ་ལུ་གསུམ་པ་ཟེར་བ་ཅིན་ཏེ་མི་སེར་གྱི་འོང་འབབ་དང་འོང་འབབ་ཡར་སེང་འབད་ནི་ལུ་ཏེ་ང་གིས་རྒྱབ་སྐྱོར་འབད་ནི་ཟེར། ད་ཨ་ནི་གསུམ་ལུ་གཞི་བཞག་སྟེ་གིས་སྦེ་ ཏེ་ང་རྒྱལ་ཡོངས་ཚོགས་སྡེ་ནང་ལུ་བྱོན་མ་བཏུབ་བཏུབ་ཟེར་ཞུ་གེ་ལགས། ལགས། ད་གཞན་མི་ཚུ་ར་འདི་ཧ་ལམ་ག་ར་གིས་ཅོག་ར་འཐདཔ་སྦེ་ར་གསུངམ་མས། ད་ང་བཅས་གསུང་འབུམ་འདི་ད་ཁྱོད་ར་ཉམས་མྱོང་ཡང་འདུག། སོ་ནམ་གྱི་ལཱ་དང་འདི་ཚུ་ནང་ལུ་ཕར་འབདཝ་ད་ལུ་ད་མི་སེར་ལུ་འོང་འབབ་ཡར་སེང་འབད་ནི་ཟེརཝ་ད་ལུ་ག་དེ་སྦེ་ད་ཅིག་ཆ་རོགས་འབད་ནི་ཨིན་ན་ཁྱོད་ར་གི་གནས་སྐབས་ཅིག་ག་དེ་སྦེ་ཡོད་ག་ཟེར་ཨ་ནི་ཅིག་ཞུ་ད་གེ་ལགས། བཀའ་དྲིན་ཆེ། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་སྤ་རོ་ལུ་བཟུམ་ཅིག་འབད་བ་ཅིན་ཏེ་སོ་ནམ་པ་འདི་ཚུ་གིས་མང་ཤོས་ར་ཏེ་ཨེ་པཱལ་དང་ཀེ་བ་གི་ལཱ་འདི་འབདཝ་ཨིན་ཟེར་ཞུ་ནི་ལགས། ལགས། དེ་འབད་བའི་སྐབས་སུ་ལུ་ལགས་ང་བཅས་ཀྱི་ཏེ་རེ་བ་རེ་ཆེ་འདི་ཚོང་འབྲེལ་འདི་ལེགས་ཤོམ་ཅིག་འགྱོ་ཐུབ་པ་ཅིན་ཟེར་མནོ་བསམ་བཏང་སྟེ་གིས་ལཱ་འབད་ཟེར་ཞུ་ནི་ལགས། དེ་འབད་བའི་གི་མཇུག་སུ་ལུ་ལགས་ང་བཅས་ཀྱིས་དཀའ་ངལ་གདོང་ལེན་ལེ་ཤ་ཅིག་ར་འབད་དགོ་ལགས། ལོ་ཐོག་འདི་ཐོབ་ཐོབ་པའི་ནང་འཁོད་ནང་ལུ། ད་ཨ་ནི་སྦེ་དཀའ་ངལ་དང་གདོང་ལེན་ག་ར་འབད་ཚར་བའི་རྗེས་སུ་ལུ་ལགས་ཤུལ་ལས་ནཱ་ཏེ་ཚོང་འབྲེལ་འཐབ། ཚོང་འབྲེལ་འཐབ་ནི་རན་སྨོ་ལགས། དེ་ལས་དངུལ་འདི་རན་ནི་གི་དུས་ཚོད་ཁར་ལུ་ཏེ་ཚོང་འབྲེལ་གྱི་དཀའ་ངལ་འདི་ཐོནམ་མས་ཟེར་ཞུ་ནི་ལགས། ཏེ་རང་གི་ཏེ་གལ་སྲིད་ཀྱི་རང་རྒྱལ་ཡོངས་ཚོགས་སྡེ་ནང་ལས་གདམ་འཐུ་གྲུབ་སྟེ་ཡར་སོང་པ་ཅིན་ཐད་ཀར་དུ་ཏེ་ཚོང་འབྲེལ་གྱི་ལམ་ཟེར་རུང་འདྲ་ཏེ་མི་སེར་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་དོན་རྡོག་རྡོག་རིལ་རིལ་ཅིག་འབག་དོན་དག་རྡོག་རྡོག་རིལ་རིལ་ཅིག་འབག་ཞིནམ་ལས་འབྲེལ་བ་ཡོད་པའི་གི་ལྷན་ཁག་ཅིག་ཁར་འབྲེལ་བ་འཐབ། དེ་བཟུམ་སྦེ་སྤྱི་ཚོགས་ནང་ལུ་སྙན་ཞུ་ཕུལ་ཞིནམ་ལས་སྦེ་ཏེ་འོས་འབབ་དང་ལྡན་པའི་གི་ཁྲིམས་ལུགས་དང་དེ་ལས་ཁྲིམས་ལུགས་འདི་ཚུ་བརྩམས་ཞིནམ་ལས་སྦེ་ཏེ་མི་སེར་གྱི་ཏེ་དཀའ་ངལ་སེལ་ནི་ཅིག་ཨ་ནི་སྦེ་ཡོད་ཟེར་ཞུ་ནི་ལགས། གཉིས་པ་གི་དབང་དུ་བཏང་བ་ཅིན་མཁས་གྲུབ་ཟེར་མི་འདི་ལགས། ད་ཅི་ང་གིས་ཞུ་ཡི་ཞུ་ཡི། ང་རྒྱལ་ཡོངས་ངོ་ཤེས་ལྟེ་བ་ནང་ལུ་ཕྱག་ཞུ་ཡི་ཟེར་ཞུ་ཡི་སྨོ་ལགས། ད་ཨ་ནཱ་ལུ་ཕྱག་ཞུ་བའི་སྐབས་སུ་ལུ་ག་ཅི་ཡོད་ཟེར་བ་ཅིན་ཏེ་ཕི་རིཇ་ཟེར་ལགས། ལགས། ཏེ་ང་བཅས་ཀྱི་ཏེ་གནམ་བྱཱར་ལུ་བཟུམ་ཅིག་འབད་བ་ཅིན་ཨེ་པཱལ་གྱི་ཚོང་འབྲེལ་འདི་རྒྱ་གར་རྒྱལ་ཁབ་དང་ཏེ་ཁྱིམ་ཚང་རྒྱལ་ཁབ་འདི་ཚུ་ནང་འགྱོ་མ་བཏུབ་པའི་སྐབས་སུ་ལུ་ང་བཅས་ཀྱིས་ཕི་རིཇ་འདི་ནང་ལུ་བཙུགས་ཏེ་བཞག་པས་ལགས། ཨ་ནི་བཙུགས་བཞག་མི་གི་ཁེ་ཕན་ག་ཅི་ཡོད་ཟེར་བ་ཅིན་ང་བཅས་ཕི་རིཇ་འདི་ནང་ལུ་བཏོན་མི་སྐབས་ལས་ལགས་ཨེ་པཱལ་འདི་ད་ལྟོ་ད་ལྟོ་བཟུམ་སྦེ་སྡོད་འོང་ལགས། དང་པ་ལུ་ཟེརཝ་ད། གཉིས་པ་ལུ་ཟེརཝ་ད་ལུ་ཏེ་འདི་གནམ་དགུན་ལུ་བཙོང་མི་སྨོ་ལགས། ཏེ་གནམ་དགུན་ལུ་བཙོང་མི་སྐབས་སུ་ལུ་ཏེ་གནམ་བྱཱར་ཐོབ་མི་གི་གོང་ཚད་འདི་ལས་ལྷགཔ་སྦེ་ང་བཅས་གནམ་དགུན་ལུ་ཐོབ་ལགས། ཨ་ནི་སྦེ་འབདཝ་ད་ལུ་ལགས་ད་རུང་དེ་བཟུམ་མའི་གི་ཞབས་ཏོག་ཏེ་རྒེད་འོག་ཐད་ཀར་དུ་དགོ་པའི་གི་རྒེད་འོག་ངོས་འཛིན་འབད་ཞིནམ་ལས་ད་ཀེ་བ་གི་ལཱ་འབད་མི་འདི་ཚུ་ལུ་ཏེ་བྱིན་དགོཔ་འདི་ཁག་ཆེ་ཟེར། དེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཚོང་འབྲེལ་གྱི་དཀའ་ངལ་ཡོད་ལགས། མི་སེར་འདི་ཚུ་གིས་རྩ་འགེངས་ཏེ་ར་ལཱ་འབདཝ་མས་ལགས། ཀེ་བ་དང་ཨེ་པཱལ་ལུ་གཞི་བཞགཔ་བཟུམ་ཅིག་འབད་བ་ཅིན་ང་བཅས་ལོ་གཅིག་གི་ཆོ་ག་ཡང་དེ་གིས་བཏང་དགོ་ལགས། ཨ་ལུ་གི་ཟད་འགྲོ་ཡང་དེ་གིས་བཏང་དགོ་ལགས། དེ་བཟུམ་སྦེ་ཁྱིམ་ནང་གི་ཟད་འགྲོ་ཡང་དེ་གིས་བཏང་དགོ་ལགས། ཨ་ནི་སྦེ་འབདཝ་ད་ལུ་ཚོང་འབྲེལ་འདི་ལེགས་ཤོམ་འགྱོ་མ་བཏུབ་པའི་དཀའ་ངལ་ཐོན་འབདཝ་ད་ལུ་མི་སེར་འདི་ཚུ་ལུ་སེམས་ཤུགས་ཉམས་འགྱོཝ་མས་ཟེར་ཞུ་ནི་ལགས། ལགས། དུས་ཅི་ད་དཔེ་སྦེ་ཞུ་ཡི་ལགས། ཨེ་ཀར་1ནང་ལུ་ལཱ་འབད་བ་ཅིན་གལ་སྲིད་ཀྱི་ཚོང་འབྲེལ་འདི་ལེགས་ཤོམ་སྦེ་ཡོདཔ་ཡར་སོང་རོགས་ཅིག་འབད་བ་ཅིན་མི་སེར་འདི་གིས་མི་འདི་གིས་ཨེ་ཀར་3-4ནང་ལཱ་འབད་ནི་གི་ཏེ་ད་སྤྲོ་བ་ལེན་འོང་ཟེར་ཞུ་ནི་ལགས། གལ་སྲིད་ཀྱི་ཚོང་འབྲེལ་འདི་འཐབ་པའི་སྐབས་སུ་ལུ་ལེགས་ཤོམ་འགྱོ་མ་བཏུབ་རོགས་ཅིག་འབད་བ་ཅིན་དེ་ལས་འདི་ཏེ་ལཱ་འབད་ནི་ལུ་སྤྲོ་བ་ཞན་སུ་ཅིག་འབྱུང་། ཏེ་འགྱུར་བ་གལ་སྲིད་ཀྱི་འགྱུར་ཡར་སོང་རོགས་ཅིག་འབད་བ་ཅིན་དེ་གིས་ཏེ་རྒྱལ་ཁབ་ཏེ་རྒྱལ་ཁབ་དམའ་སྦེ་གཞི་བཞག་རོགས་ཅིག་འབད་བ་ཅིན་དེ་ལུ་དཔལ་འབྱོར་གྱི་གོང་འཕེལ་བཏང་ནི་ལུ་གནོད། དེ་གིས་མ་ཚད་རང་མགོ་རང་འདྲོངས་ཀྱི་དམིགས་ཡུལ་དེ་གྲུབ་ཐབས་དེ་ལུ་གནོད་ཟེར། ལགས། ཨ་ནི་སྦེ་འབདཝ་ད་ལུ་དཔལ་འབྱོར་གྱི་གོང་འཕེལ་ཡར་རྒྱས་གཏང་དགོཔ་དང་སོ་ནམ་ཡར་རྒྱས་གོང་འཕེལ་གཏང་དགོཔ་འདི་ང་གི་ཁ་ཐུག་ལས་འབད་རོགས་ཅིག་འབད་བ་ཅིན་ཏེ་ང་གིས་ཏེ་གཙོ་རིམ་དང་པ་འདི་ར་ད་ཨ་ནཱ་ལུ་གཞི་བཞག་སྟེ་གིས་སྦེ་ལགས། ཏེ་ང་གིས་ལཱ་འབད་ནི་གི་མནོ་བསམ་ཅིག་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ལགས། ད་ད་ལྟོ་ད་ཅི་ནཱ་གིས་གསུངས་ཡང་གསུངས་ཏེ་ད་སློབ་རིམ་15མཐར་འཁྱོལཝ་ཅིག་ད་མཐོ་རིམ་ཤེས་ཚད་མཐར་འཁྱོལཝ་ཅིག་ར་ད་ནཱ་གིས་སོ་ནམ་གྱི་ལཱ་ནང་ལུ་སྤྲོ་བ་ལེན་ཡི་ཟེར། ཏེ་ད་རེས་ཁྱོད་རའི་ཁ་ཐུག་ལས་འཆར་གཞི་འདི་ཚུ་ཡང་ཉམས་མྱོང་གི་ཐོག་ལས་སྦེ་དེ་སྦེ་གསུངས་མི་མས། ཨ་ནི་འབདཝ་ད་ལུ་ད་ཁྱོད་ར་གི་འདས་པའི་གི་ཧ་ལམ་ད་ཚོགས་ཐེངས་གཉིས་དེ་ཅིག་ནང་ལུ་ད་ཧ་ལམ་ང་བཅས་ད་སྤྱི་ཚོགས་ད་ཧ་ལམ་སྤྱི་ཚོགས་ཚར་གཉིས་དེ་ཅིག་མཇུག་བསྡུཝ་མས་སྨོ་ཤིག་ལགས། ད་ཨ་ནི་འབདཝ་ད་འདི་ཚུ་ནང་ལུ་ཕར་ང་བཅས་ར་ད་ད་ལྟོ་ནཱ་གིས་གསུངས་མི་གི་སོ་ནམ་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཡང་ད་གནམ་མེད་ས་མེད་ཅིག་མ་ཤེསཔ་བཟུམ་དང་དེ་ལས་འདི་ནང་ལུ་ང་བཅས་ར་འདི་གི་སྐོར་ལས་ཏེ་གསུང་གྲོས་ར་མ་བྱུངམ་བཟུམ་དེ་སྦེ་ཚོར་ཏེ་གིས་སྦེ་ད་ཁྱོད་ར་གིས་ད་ང་བཅས་མི་སེར་གྱི་དཀའ་ངལ་ཅིག་སེལ་དགོ་པས་མནོ་སྟེ་དེ་སྦེ་འདི་ཐོནམ་མེན་ན་ཤིག་ལགས། ག་དེ་སྦེ་འདུག་ལགས། དེ་སྦེ་གི་ཚོགས་ཐེངས་ཚུ་མཇལ་ཡི་ག་ལགས། བཀའ་དྲིན་ཆེ། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་བཟུམ་ཅིག་འབད་བ་ཅིན་དུས་ཨ་རྟག་ར་ཏེ་ཚོགས་སྡེ་འདི་ཏེ་ད་ཏེ་ཞལ་འཛོམས་འདི་ཚོགས་པའི་སྐབས་སུ་ལུ་ཏེ་ང་གིས་དེ་ནང་ལུ་སྤྲོ་བ་བསྐྱེད་དེ་གིས་བལྟ་ཡི་ག་ཟེར་བ་ཅིན་དེ་མི་བདེན་ཟེར་ཞུ་ནི་ལགས། ལགས་ལགས། ཨིན་དེ་འབད་ས་ཅིག་རུང་ལགས། སྐབས་སྐབས་ཏེ་ང་གིས་བལྟ་ནི་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་གནས་ཚུལ་གལ་ཆེན་འདི་ཚུ་ཐོན་པའི་སྐབས་སུ་ལས་ཏེ་ང་གིས་བལྟ་ནི་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་སོ་ནམ་གྱི་ཁ་ཐུག་ལུ་ལགས། རྒྱབ་སྐྱོར་མེདཔ་དང་གསུང་གྲོས་མ་གནངམ་འདི་མེད་ཟེར་ཞུ་ནི་ལགས། ལགས། སོ་ནམ་གྱི་དོན་ལུ་འདི་སོ་ནམ་གོང་འཕེལ་བཏང་ནི་འདི་གཙོ་རིམ་དང་པ་སྦེ་ཏེ་ཧེ་མ་གཞུང་དང་ཏེ་ཚོགས་སྡེ་ནང་ཕྱག་ལཱ་གནང་མི་འདི་ཚུ་གིས་དེ་སྦེ་ར་གནང་དོ་ཟེར་ཞུ་ནི་ལགས། མི་སེར་ལུ་རྒྱབ་སྐྱོར་ཡང་དེ་སྦེ་ར་གནང་དོ་ཟེར་ཞུ་ནི་ལགས། ད་ལས་ཕར་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱིས་ཏེ་ད་ལྟོ་མཛད་བཞག་མི་གི་ཏེ་ད་ལམ་ལུགས་སྲོལ་བཟུམ་ཅིག་སྦེ་བྱུངམ་མས་ལགས། ལགས། ཏེ་ལེགས་ཤོམ་འདི་ ཏེ་ང་བཅས་ད་ཤུལ་ལས་ང་བཅས་ག་འོང་སྟེ་འབད་ས་ཅིག་རུང་ང་བཅས་འདི་ཚུ་གིས་ལགས་ཨ་ནི་བཟུམ་སྦེ་ར་འཕྲོ་མཐུད་དེ་ར་ཏེ་ད་ཤེས་རིག་དང་གསོ་བ་འདི་ཚུ་ནང་ལས་ཏེ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ངེས་པར་དུ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་སོ་ནམ་གྱི་ཁ་ཐུག་ལས་ཏེ་རྒྱབ་སྐྱོར་འབད་དང་འབད་བཞིན་པ་ར་འདུག། ནཱ་ལས་ཕར་ར་འབད་དེ་འབད་རུང་དེ་སྦེ་ར་རྒྱབ་སྐྱོར་འབད་དེ་ར་ཏེ་འགྱོ་ནི་ཟེར་ཞུ་ནི་ལགས། ལགས་ལགས་ལགས། ཅིག་ད་ཁྱོད་ར་ན་གཞོན་ཅིག་ཨིན་མས། དེ་ལས་འདི་ནང་དོན་ཉིད་ལས་ཁྱོད་ར་གིས་ད་ཕྲང་ཕྲང་ས་ར་ད་མཐོ་རིམ་ཤེས་ཚད་འདི་མཐར་འཁྱོལཝ་ཅིག་ཏེ་ཁྱོད་ར་གིས་ཏེ་རང་མགོ་རང་འདྲོངས་སྦེ་ཏེ་གཡུས་ཁར་འགྱོ་ཞིནམ་ལས་སྦེ་ཏེ་སོ་ནམ་ལུ་བརྟེན་ཏེ་གིས་སྦེ་དེ་སྦེ་བཞུགས་མི་ཅིག་མས། ཨ་ནི་འབདཝ་ད་ལུ་ད་ད་རེས་ནངས་པ་གི་ན་གཞོན་འདི་ཚུ་གིས་ད་ང་བཅས་ར་ན་གཞོན་དང་འབྲེལ་བའི་གི་དཀའ་ངལ་དང་དེ་ལས་གཡོག་དང་འབྲེལ་བའི་གི་དཀའ་ངལ་གྱི་ལོ་རྒྱུས་འདི་ཚུ་ལེ་ཤ་ར་ཐོན་དོ་ལགས། ཨ་ནི་འབདཝ་ད་ལུ་ཁྱོད་ར་གིས་ཅིག་ག་དེ་སྦེ་ཐུགས་བཞེད་གནང་དོ་ལགས། ཨ་ནི་བཟུམ་སྦེ་ད་གལ་སྲིད་ག་དེམ་ཅིག་སྦེ་ཁྱོད་ར་ད་ཚོགས་སྡེ་གི་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ན་གཞོན་དང་འབྲེལ་བའི་དཀའ་ངལ་འདི་ཚུ་སེལ་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། དེ་གི་ཐུགས་བཞེད་ཅིག་ཁྱོད་རའི་ཁ་ཐུག་ལས་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ན་གཞོན་དང་འབྲེལ་བའི་དཀའ་ངལ་འདི་ང་བཅས་ཀྱི་རྒྱལ་ཁབ་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། ལགས། སྤྱིར་གོང་འཕེལ་འགྱོ་ཚར་བའི་རྒྱལ་ཁབ་ལགས། གོང་འཕེལ་འགྱོ་བའི་བསྒང་ཡོད་པའི་རྒྱལ་ཁབ་ལགས། ག་ཏེ་ལུ་ཡང་ཏེ་ན་གཞོན་གྱི་དཀའ་ངལ་འདི་ཏེ་ཡོད་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་དེ་འབད་རུང་ན་གཞོན་གྱི་དཀའ་ངལ་འདི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་གཞུང་གིས་ལགས། ད་ལྟོ་ཕྱག་ལཱ་གནང་མི་འདི་ཚུ་གིས་ལགས། ལེགས་ཤོམ་སྦེ་ར་མཛད་དེ་ཟེར་ཞུ་ནི་ལགས། དང་པ་ག་དེ་འབད་དེ་ཟེར་བ་ཅིན་ལཱ་གཡོག་བྱིན་ནི་གི་དོན་ལུ་ལགས། ཏེ་ཨ་ལུ་འདི་ཚུ་ལུ་ཏེ་སྒེར་སྡེ་གོང་འཕེལ་བཏང་སྟེ་ལགས། ཏེ་གཡོག་གི་གོ་སྐབས་ཅིག་ཨིན་ཟེར་ཞུ་ནི་ལགས། གཞུང་ནང་ལས་ཕར་ཏེ་གཡོག་གི་གོ་སྐབས་འདི་བྱིན་ཏེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ཕྱིའི་རྒྱལ་ཁབ་ནང་ལུ་ཡང་ཏེ་སྦྱོང་བརྡར་ལ་སོགས་པ་ལགས། དེ་བཟུམ་སྦེ་ལཱ་འབད་ནི་གི་གོ་སྐབས་འདི་ཚུ་གཞུང་གིས་དང་ཏེ་སྒེར་པ་གིས་ཏེ་དེ་ནང་ལུ་བཅའ་མར་གཏོགས་ཞིནམ་ལས་ཏེ་ཨ་ལུ་འདི་ཚུ་ལུ་དེ་བཟུམ་མའི་གོ་སྐབས་བྱིན་ཏེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་འབྲུག་ནང་འཁོད་ནང་ལུ་བཟུམ་ཅིག་ཆ་བཞག་པ་ཅིན་ཏེ་ད་སྦྱོང་བརྡར་རྣམ་པ་སྣ་ཚོགས་བྱིན་ཏེ་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་གི་ཏེ་སྦྱོང་བརྡར་རྩ་བ་ར་ང་བཅས་ལུ་ག་ཅི་ན་གཞོན་ལཱ་གཡོག་མེད་མི་ལུ་ག་ཅི་ཁག་ཆེ་ཟེར་སྦྱོང་བརྡར་དང་རིག་རྩལ་ཁག་ཆེ་བ་ར་ཅིག་འོང་མས་ཟེར་ཞུ་ནི་ལགས། ད་རུང་ཅིག་ལགས། ང་བཅས་ད་ལྟོ་གཞུང་གིས་ཏེ་ད་རྫོང་ཁ་ནང་ཞུ་བ་ཅིན་ལེགས་ཤོམ་སྦེ་ཞུ་ཡང་མི་ཚུགས་པས་ལགས། ཏེ་ཨིང་སྐད་ནང་ལུ་ཕྲང་ཕྲང་ས་ཞུ་འདྲཝ་ཅིག་འབད་བ་ཅིན་BOIC ཟེར་སྨོ་ལགས། ཏེ་ང་བཅས་ན་གཞོན་ལཱ་གཡོག་མེད་མི་འདི་ཚུ་གི་དོན་ལུ་ལགས། ང་བཅས་ར་གི་ཚོང་འབྲེལ་གྱི་ཏེ་ལཱ་ཅིག་འབད་དེ་གིས་སྦེ་ཏེ་ད་དེ་བཞིན་རང་མགོ་རང་འདྲོངས་བཟོ་ནི་འདི་རྒྱབ་ཁར་བཞག་ལགས། རང་གི་མ་དངུལ་བཟོ་ནི་རྒྱབ་ཁར་བཞག་ལགས། རང་གི་གོ་སྐབས་བྱིན་ནི་རྒྱབ་ཁར་བཞག་ལགས། ད་རུང་རང་གི་རྒྱབ་ལས་མར་ཡོད་མི་ན་གཞོན་འདི་ཚུ་ལུ་ཡང་ཏེ་རང་གི་གོ་སྐབས་ཅིག་བྱིན་ཚུགས་ཟེར་མནོ་སྟེ་གཞུང་གིས་དམིགས་གཏད་ཨ་ནེ་ཅིག་བསྐྱེད་དེ་གིས་སྦེ་ཕྱག་ལཱ་མཛད་དེ་ཡོད་ཟེར་ཞུ་ནི་ལགས། ད་གལ་སྲིད་ཀྱི་རང་བཟུམ་ཅིག་དེ་ནང་བཙག་འཐུ་གྲུབ་ཡར་སོང་རུང་ཅིག་དང་པ་ར་ཏེ་ན་གཞོན་འདི་ཚུ་ལུ་གོ་བརྡ་སྤེལ་དགོ་པས་ལགས། ཏེ་རང་འདི་སྨོ་ལགས། ཡོན་ཏན་ཆུང་ཀུ་ཅིག་ཡང་མ་ལྷག་པའི་གི་གཡོག་ཤེས་ཚད་ཆུང་ཀུ་ཅིག་ཡང་མེད་པའི་གི་ཏེ་གཡོག་སྦོམ་དགོ་ནི་རེ་འདོད་བསྐྱེད་པ་ཅིན་ཏེ་ནམ་ཡང་འགྲུབ་མི་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མི་གཅིག་འོན་ཆུང་ལས་ཟེར་སྨོ་ལགས། རྟ་གཅིག་འོན་རྟེའུ་ལས་ཟེར། ད་ཏེ་ངེ་གི་འདི་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་མར་ལས་ཡར་ལགས། ཏེ་ལཱ་ཆུང་ཀུ་ཅིག་ལས་ཏེ་རང་ན་གཞོན་སྦེ་སྡོད་པའི་སྒང་ལས་ར་ལཱ་ག་བཟུམ་འབད་རུང་ཏེ་འབད་ཧོམ་སྦེ་ར་སྡོད་དགོ་པས་ཟེར་ཞུ་ནི་ལགས། ཆུང་ཀུ་སྦོམ་གྱི་སྒང་ལས་ར། ཏེ་ཨ་ནི་འབདཝ་ད་ལུ་ཏེ་སྦོམ་ཐལ་བའི་སྐབས་སུ་ལུ་ཡང་ལགས། ཏེ་དེ་ནང་ལུ་ཏེ་ཐད་ཀར་དུ་ཏེ་རང་གིས་ཏེ་སྤྲོ་བ་ལེན་ཏེ་གིས་སྦེ་ཏེ་རྩ་བ་ར་ད་ཨ་ནི་རང་གི་འདི་ནང་ལུ་ཁྱོད་རའི་ཁ་ཐུག་ལས་ད་སྤྲོ་བ་དང་འདི་ཚུ་བསྐྱེད་དགོཔ་ཨིན་ནོ་ཤིག་ལགས། དེ་འདི་མ་པ་ལས་ར་ད་རྒྱབ་སྐྱོར་བྱིན་དགོཔ་སྦེ་ར་ཨིན་ལགས། ལགས། ཅིག་ཨ་ནི་ཞུ་ད་གེ་ལགས། ནཱ་ལུ་ད་ཁྱོད་ར་ན་གཞོན་ཅིག་སྦེ་སྡོདཔ་ད་ར་ཏེ་སོ་ནམ་གྱི་ལཱ་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ད་རེས་ད་སོ་ནམ་གྱི་ལཱ་འབད་ཏེ་ལོ་ངོ་ཧ་ལམ་ལྔ་དེ་ཅིག་ཡར་སོང་སྨོ་ཤིག་ལགས། ཨ་ནི་འབདཝ་ད་ལུ་ཏེ་ད་རེས་འདི་འཕྲོ་ལས་ཁྱོད་ར་གིས་ཏེ་སེམས་འགྱུར་བཅོས་རྐྱབ་སྟེ་སྦེ་ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ནི་ཟེརཝ་ད་སོ་ནམ་གྱི་ལཱ་འདི་འབད་མ་ཚུགས་འུ་སྡུག་སྦེ་ད་རྒྱལ་ཡོངས་ཚོགས་སྡེ་ནང་འགྱོ་ཨ་ཙི་ཙི་ད་གོ་གནས་ཅིག་ལེན་ཞིནམ་ལས་སྦེ་སྡོད་གེ་མནོ་མནོ་དེ་སྦེ་ཐུགས་བཞེད་གནང་སྟེ་སྦེ་བཅའ་མར་གཏོགསཔ་མེན་ན་ལགས། བཀའ་དྲིན་ཆེ་ལགས། གོ་གནས་གོ་ས་ལུ་བལྟ་སྟེ་དང་སྟོབས་གོ་ས་ལུ་བལྟ་སྟེ་འདི་ཏེ་ང་དེ་ནང་ལུ་བཅའ་མར་གཏོགསཔ་རྩ་དང་པོ་ལས་ར་མེན་ཟེར་ཞུ་གེ་ལགས། ལགས། དེ་ག་ཅི་སྦེ་ཟེར་བ་ཅིན་ང་གནམ་ལོ་2014ལས་ར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་ང་གིས་ལོ་རིམ་15གི་ཤེས་ཚད་མཐར་འཁྱོལ་ཅི་ཟེར་ཞུ་ནི་ལགས། དེ་མཐར་འཁྱོལ་ཚར་བའི་ཉིནམ་ལས་ར་ང་གིས་གཡོག་འཚོལ་འགྱོ་བ་ཅིན་ཏེ་ང་གིས་གཡོག་ཆུང་ཀུ་ཅིག་འདི་ང་ར་མི་ཚེ་སྐྱོང་ཚུགསཔ་ཅིག་གི་གཡོག་འདི་ཐོབ་ནི་མས་ཟེར་ཞུ་ནི་ལགས། ལགས། ཨིན་དེ་འབད་ས་ཅིག་རུང་རང་ཕ་མ་གིས་འབད་མི་འདི་བུ་ཚུ་གིས་འབད་དགོ་པས་ལགས། སོ་ནམ་གྱི་ལཱ་ལུ་སྤྲོ་བ་ཡོད་པ་ལས་བརྟེན་ཏེ་དེ་ནང་ལུ་ཡར་སོང་སྨོ་ལགས། སོ་ནམ་གྱི་ལཱ་འབད་དེ་སྡོད་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་མི་འདི་ལགས། ང་ར་མི་ནག་པའི་ས་གོ་ནང་ལུ་འཛུལ་ཏེ་གིས་སྦེ་མི་ནགཔ་དང་མི་སེར་གཡུས་ཁ་ལུ་བཞུགས་མི་འདི་ཚུ་དང་ཅོག་གཅིག་སྦེ་ང་གིས་དཀའ་ངལ་འབག་སྟེ་ཏེ་ང་དཀའ་སྡུག་མྱོང་སྟེ་སྡོད་སྡོད་མི་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འཇིག་རྟེན་པའི་སྤྱི་གཏམ་ནང་ཡང་སླབ་ནི་འདུག་ལགས། ངུ་མི་འདི་གིས་ར་འཁོན་དགོ་ཟེར་ལགས། རང་སྡུག་བསྔལ་ཡོད་མི་རང་དཀའ་ངལ་ཡོད་མི་མི་སེར་རང་ཨིན་ལགས། ཨ་ནི་འབདཝ་ད་ལུ་རང་གི་དཀའ་ངལ་བལྟ་ནི་དང་དཀའ་ངལ་སེལ་མི་ཅིག་ཐད་ཀར་དུ་ང་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ད་ཁ་བཏངམ་འདི་རྩ་དང་པོ་ལས་ར་མ་བརྗེད་ཟེར། རང་བཟུམ་ཅིག་ང་ར་དཀའ་ངལ་མྱོང་ཡི་ལགས། ང་ཚོང་འབྲེལ་གྱི་ལཱ་ཨེ་པཱལ་གྱི་ཚོང་རྐྱབ་ཅི་ལགས། དཀའ་ངལ་ཕོག་ཡི། སྐྱིད་སྡུག་ཕོག་ཡི་ལགས། ང་གིའུ་ཕོག་ཡི་ལགས། རྒྱབ་སྐྱོར་འབད་མི་མ་ཐོན་ལགས། དེ་བཟུམ་སྦེ་ང་ར་དང་མཉམ་པའི་གི་མི་སེར་སོ་ནམ་པ་ག་ར་ལུ་ཀེ་བ་གི་ལཱ་འབད་མི་ཀེ་བ་གི་ལཱ་འབད་མི་ལུ་དེ་བཟུམ་སྦེ་ར་དཀའ་ངལ་བྱུང་ཡི་ཟེར་ཞུ་ནི་ལགས། ཨེ་པཱལ་གྱི་ཚོང་འབྲེལ་འཐབ་མི་ལུ་ཁོང་ལུ་ཡང་དེ་བཟུམ་སྦེ་ར་དཀའ་ངལ་བྱུང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁོང་གི་ངོ་ཚབ་དང་ཁོང་གི་སྐུ་མིང་སྐུ་ཚབ་སྐུ་མིང་སྐུ་ཚབ་སྨོ་ལགས། གསུང་མིང་གསུང་ཚབ། ཁོང་གི་སྐུ་ཚབ་སྦེ་ང་གིས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ང་གིས་གདོང་ཁར་འཐོན་ཞིནམ་ལས་མི་སེར་གྱི་སྐུ་ཚབ་སྦེ་ཏེ་ང་གིས་ཨ་ནི་བཟུམ་མའི་གི་དཀའ་ངལ་ཅིག་སེལ་ནི་གི་རེ་འདུན་བསྐྱེད་དེ་གིས་བཅའ་མར་གཏོགས་མ་གཏོགས་གཏོགས་ག་ས་ལུ་ད་རེས་འདི་ཚུ་ད་པུ་ལས་ར་མེད་ཟེར་ཞུ་གེ་ལགས། ལགས་ལགས། ཅིག་ད་ནཱ་གིས་ལེགས་ཤོམ་སྦེ་ར་གསུངས་ཏེ་ཨིན་རུང་ད་ང་རའི་ཁ་ཐུག་ལས་ད་ཁྱོད་ར་གིས་འདི་ནང་ལུ་བཅའ་མར་གཏོགས་ཏེ་འབདཝ་ད་ལུ་ཏེ་ད་ཐོབ་གོ་ས་འདི་ལུ་བརྟེན་ཏེ་འདི་མེན་ཟེར་ལོག་ཅི་ལོག་ཅི་ར་གསུངས་ཏེ་ད་ག་ར་གིས་འདི་ཅོག་ར་འཐདཔ་སྦེ་ར་ད་ལན་འདི་དེ་སྦེ་ར་གསུངམ་ཨིན་པས། ཨིན་རུང་ད་ང་བཅས་ཀྱིས་དེ་སྦེ་མནོ་བསམ་བཏངམ་ད་ལ་ལུ་ཅིག་གིས་ད་ན་གཞོན་འདི་ཚུ་གིས་ཐད་ཀར་དུ་དེ་སྦེ་བཅའ་མར་གཏོགས་མི་འདི་ལཱ་གཡོག་གི་གོ་སྐབས་བཟུམ་ཅིག་དང་དེ་ལས་ཏེ་ད་གོ་གནས་གོ་ས་གི་འདེམས་ལུགས་ཅིག་ཨིནམ་འདྲས་མནོ་སྟེ་གིས་སྦེ་ང་བཅས་སྤྱིར་བཏང་མི་སེར་གྱིས་དེ་སྦེ་ཐུགས་བཞེད་གནངམ་མས་ལགས། ཨ་ནི་འབདཝ་ད་ད་ཁྱོད་ར་སྤ་རོ་རྫོང་ཁག་ཟེར་མི་འདི་ང་བཅས་སོ་ནམ་ལས་བརྟེན་སྡོད་མི་རྫོང་ཁག་ཅིག་སྦེ་དེ་ནང་དོན་ཉིད་ལས་ང་བཅས་ར་ལྟ་བཤལ་དང་འདི་ཚུ་ལས་འོང་འབབ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་གི་རྫོང་ཁག་ཅིག་འདི་སྤ་རོ་རྫོང་ཁག་ཨིན་ལགས། གལ་སྲིད་ག་དེམ་ཅིག་སྦེ་ད་ཁྱོད་ར་འདི་ནང་ལུ་ད་བཙག་འཐུ་གྲུབ་ནི་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ང་བཅས་ར་ད་སོ་ནམ་གྱི་ཁ་ཐུག་ལས་འདི་ཁྱོད་ར་གིས་ཏེ་མ་བཏུབ་སྦེ་ར་གསུངས་གནང་སྟེ་ལྟ་བཤལ་དང་འབྲེལ་བའི་གི་ཏེ་འདི་གི་འཆར་གཞི་རེ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལྟ་བཤལ་གྱི་སྐོར་ལས་ནཱ་ལུ་དུམ་གྲ་ཅིག་ཞུ་རོགས་ཅིག་འབད་བ་ཅིན་ཏེ་འབྲུག་རྒྱལ་ཁབ་ནང་ལུ་ཏེ་ཕྱི་གླིངཔ་དང་ཕྱི་གླིངཔ་སྦེ་ཆ་བཞག་དགོ་ལགས། ཕྱི་གླིངཔ་འདི་ཚུ་ཏེ་ག་ཏེ་ག་ཏེ་ལས་བྱོན་ནི་འབད་ས་ཅི་རུང་དང་པ་ར་ཆགས་ས་འདི་སྤ་རོ་ར་ཨིན་ཟེར་ཞུ་ནི་ལགས། ལགས། དེ་འབདཝ་ལས་བརྟེན་ཏེ་གིས་སྦེ་སྤ་རོ་ལུ་ཏེ་ད་མགྱོནམ་འོང་ནི་གི་མཐུན་རྐྱེན་འདི་ཚུ་མ་རྩ་ཚངམ་སྦེ་ཡོད་ཡོད་ཟེར་ཞུ་ནི་ལགས། ནཱ་ལས་ཕར་ར་འབད་དེ་འབད་རུང་ཏེ་དེ་ནང་ལུ་རྒྱབ་སྐྱོར་དང་ཏེ་དེ་ནང་ལུ་ཏེ་ད་མཐུན་རྐྱེན་འདི་ཚུ་མ་རྩ་ཚངམ་སྦེ་བཙུགས་དགོ་སྨོ་ལགས། ད་ཨ་ནི་འབདཝ་ད་ལུ་ད་ང་རའི་གི་ཏེ་ད་དམིགས་ཡུལ་དང་ཏེ་འདི་ས་ད་པུ་ལས་ར་མེན་ལགས། དེ་འབདཝ་ད་ལུ་ཏེ་ཚོང་ལཱ་འབད་མི་ཅིག་ཐོན་ཡི་ཟེར་ཞུ་ནི་ལགས། དེ་ལུ་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། དེ་གིས་མེ་རམ་གྱི་མཚན་གནས་བསྟན་ད་བ་ཁྱད་མི་འོང་ཟེར་མནོཝ་མས་ལགས། མེ་རམ་ཀུན་མཚོ་ཟེར་ཅིག་ཡོད་ལགས། དེ་གིས་ད་ཨིང་སྐད་ནང་ཞུ་བ་ཅིན་རོབ་ཝེ་ཟེར་སྨོ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ནང་འབད་སྨོ་ལགས། སྤ་རོ་བཟུམ་ཅིག་ནང་གནས་སྟངས་ནང་ལུ་བཞག་སྟེ་འབད་རུང་ང་བཅས་ཕྱི་གླིངཔ་ཏེ་ཞག་ཉལ་ནི་གི་ཏེ་ཧོ་ཊེལ་སྨོ་ལགས། ཟ་ཁང་འདི་ཚུ། ཟ་ཁང་དང་དེ་ལས་ཏེ་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་མ་ཚང་མི་ལགས། ཅིག་མ་ཚང་མི་འདི་ཏེ་ཕྱི་གླིངཔ་འདི་ཚུ་ཏེ་ཕྱི་རྒྱལ་ཁབ་ནང་ཕར་ད་ང་བཅས་འབྲུག་པའི་མི་སེར་ཡོངས་ཀྱིས་མ་མཁྱེན་མི་ལགས། ད་ཨ་ནི་རོབ་ཝེ་ཟེར་མི་འདི་ཏེ་ད་ཨ་ནི་གནམ་ཁ་ལས་ཨ་ནི་འབད་མི་འདི་སྨོ་ལགས། ད་ཨ་ནི་འདི་ང་བཅས་སྤ་རོ་ལུ་འོང་དོ་བ་ཟེར། ཏེ་གཞི་བཙུགས་འབད་ནི་གི་གཞི་བཙུགས་འབད་ནི་འབད་དེ་ཟེར། ཏེ་ཨ་ནི་འབདཝ་ད་ལུ་སྤ་རོ་མི་སེར་གྱི་དོན་ལུ་གནས་ཚུལ་ཧན་ཏོང་ཏོ་ཅིག་དང་ལྷག་པར་དུ་ཏེ་ང་རའི་གི་རྒེད་འོག་སྤྱི་འོག་ཏེ་བྱིའུ་འུ་ཆུ་གི་མི་སེར་འདི་ཚུ་ལུ་འདི་ཏེ་ལཱ་གཡོག་གི་གོ་སྐབས་འདི་ཚུ་ཏེ་ཐད་ཀར་དུ་ཡོད་ཡོད་ཟེར། ཏེ་ཨ་ནི་འབདཝ་ད་ལུ་ད་ཏེ་དེ་བཟུམ་སྦེ་ར་ལགས། ཏེ་ལྟ་བཤལ་གྱི་དོན་ལུ་ཏེ་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར། དེ་བཟུམ་སྦེ་ད་ཨ་ནི་གི་འོང་མི་ལུ་ང་གིས་རྒྱབ་སྐྱོར་འབད་ནི་ཟེར། ཏེ་ཁྲིམས་ལུགས་འབད་དེ་འབད་ས་ཅིག་རུང་ཡང་ཁྲིག་ཁྲི་སྨོ་ལགས། གལ་སྲིད་ཀྱི་ད་ལྟོ་ཏེ་ཨ་ཙི་ཙི་དམ་དྲག་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཡང་ཁྲིག་ཁྲི་བཟོ་ཞིནམ་ལས་ཏེ་ག་དེ་དྲག་དྲག་རྒྱབ་སྐྱོར་འདི་ལགས། ཕུལ་ར་ཕུལ་ནི་ཟེར་ལགས། ལགས་ལགས། ཅིག་ནཱ་ལུ་སྤྱན་ཞུ་དགོ་པས། ད་ང་བཅས་ར་རྒྱལ་ཡོངས་ཚོགས་སྡེ་ཟེར་མི་གི་ཕྱག་འགན་ངོ་མ་འདི་ར་ཏེ་བསྐྱར་ཞིབ་དང་ཁྲིམས་བཟོ་འདི་ཨིན་མས། ཨ་ནི་འབདཝ་ད་ལུ་ད་ཁྱོད་ར་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཁྲིམས་བཟོ་དང་འདི་ཚུ་ནང་ལས་ཁྱོད་རའི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་ཅིག་ད་རོགས་གཞན་མི་ཚུ་བཟུམ་སྦེ་ར་ཕུལ་ཚུགས་ནི་བཟུམ་སྦེ་ཁྱོད་ར་གི་སེམས་ཤུགས་ཅིག་ཨ་ནི་སྦེ་སྐྱེ་འོང་མས་ག་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ཡ། ད་དེ་སྦེ་ཞུ་དགོ་མི་འདི་གཙོ་བོ་ཅིག་ད་ཅི་ང་ལོག་ལོག་ཅི་ར་ཞུ་ཡི། ད་ཁྱོད་ར་ཧེ་མ་ལས་སོ་ནམ་གྱི་ལཱ་ནང་ལུ་ད་སྤྲོ་བ་བསྟན་ཏེ་གིས་སྦེ་ཏེ་སོ་ནམ་པ་སྦེ་བཞུགས་ད་ནུག། ཨ་ནི་འབདཝ་ད་ལུ་ད་ཨ་ཙི་ཙི་ད་ང་བཅས་ར་ཆོས་ཡོན་ཏན་དང་གཅིག་ཁར་ལུ་ཏེ་ཟུར་ཁར་ཐོན་འགྱོ་ཡི་ག་ལས་ད་ལཱ་འབད་ནི་དང་འདི་ཚུ་ནང་ལུ་ཕར་ཨ་ཙི་རེ་ཐོབ་ཆགས་མས་པ། ཨ་ནི་འབདཝ་ད་ད་ཁྱོད་ར་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་ནང་ལུ་ཕར་ཁྱོད་ར་གིས་ད་ཧེ་མ་བཟུམ་སྦེ་ར་ཏེ་ལཱ་འབད་ནི་དང་འདི་ཚུ་ནང་ལུ་འབད་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ག་དེ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས་དེ་གུ། བཀའ་དྲིན་ཆེ་ཟེར་ཞུ་གེ་ལགས། མ་གཞི་གི་ལཱ་འདི་ཏེ་ཉམས་མྱོང་མ་ཚུད་ནང་འཁོད་ནང་ལཱ་ཁག་ཡོད་ཟེར་ཞུ་ནི་ལགས། ལགས་ལགས། དེ་བཟུམ་སྦེ་ང་གིས་ང་སྤ་རོ་རྫོང་ཁག་ནང་ལས་ཏེ་བཙག་འཐུ་གྲུབ་སྟེ་གིས་སྦེ་ཏེ་ང་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་ཡོངས་གཅིག་ཁར་བཅའ་མར་གཏོགས་པའི་སྐབས་སུ་ལུ་ལོ་ཐེངས་དང་པ་དེ་ཅིག་ནང་འདི་ང་དཀའཝ་སྤྱད་འོང་ཟེར་ཞུ་ནི་ལགས། ཏེ་ཐུགས་བདེན་ལགས། ག་ར་གིས་ཏེ་ཐུགས་བསམ་བཞེས་དགོཔ་འདི་ངེས་ཏིག་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ལགས། ལཱ་འདི་འབད་འབད་གོམས་འདྲིས་ཚུད་ནི་ཡོད་ལགས། ཉམས་མྱོང་ཚུད་ནི་ཡོད་ལགས། ཨ་ནི་འབདཝ་ད་ལུ་ང་གིས་ཏེ་ང་གིས་སོ་ནམ་གྱི་ལཱ་འབད་སྡོད་དོ་བཟུམ་སྦེ་ར་སྨོ་ལགས། ཏེ་ང་གིས་སྦྱང་བ་ཚིག་འདི་གིས་སྦེ་མི་སེར་གྱི་དོན་ལུ་ག་དེ་དྲག་དྲག་ཅིག་ཏེ་ཁྲིམས་བསྐྱར་ཞིབ་སྨོ་ལགས། ཁྲིམས་བཟོ་ནི་དེ་ལས་ཏེ་ཨ་ནི་བཟུམ་འདི་ཚུ་ནང་ལུ་ཏེ་ང་གིས་ ཕྱག་ཞུ་ཚུགས་ཟེར་ཞུ་ནི་ལགས། ལགས་ལགས་ལགས། ད་ཧ་ལམ་ང་བཅས་དུས་ཚོད་ཚང་ཚང་སུ་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་གནམ་མེད་ས་མེད་ཅིག་ཞུ་ནི་མེད། ད་ཅིག་སྤྱིར་བཏང་གི་དྲི་བ་ཅིག་ག་ར་ལུ་ད་ང་ར་གིས་དེ་སྦེ་ར་ཞུ་དོ། ད་ཁྱོད་ད་རེས་ཏེ་སྤ་རོ་རྫོང་ཁག་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་སྦེ་ཐོནམ་མས། དེ་བཟུམ་སྦེ་ཏེ་ཁྱོད་བཟུམ་སྦེ་ར་ཏེ་ང་བཅས་ར་སྤ་རོ་རྫོང་ཁག་ལས་གཞན་དང་གཞན་ཡང་ཐོན་མི་ལེ་ཤ་ར་འདུག་ལགས། ཨ་ནི་འབདཝ་ད་ཏེ་ཁྱོད་ར་གིས་ཅིག་ད་ང་བཅས་ར་སྤ་རོ་རྫོང་ཁག་གི་མི་ཚུ་གིས་ཁྱོད་ལུ་ཏེ་ད་ག་ཅི་བཟུམ་ཅིག་ལུ་ཏེ་ཆ་བཞག་སྟེ་གིས་ག་ཅི་ལུ་གཞི་བཞག་སྟེ་གིས་སྦེ་ཁྱོད་བློ་གཏད་དེ་གིས་སྦེ་ཚོགས་རྒྱན་བཙུགས་ནི་གི་རེ་ཆེ་ཅིག་བསྐྱེདཔ་སྨོ་ལགས། ཐུགས་བདེན་ཟེར་ཞུ་ནི་ལགས། ང་བཅས་སྤ་རོ་རྫོང་ཁག་ལས་ཏེ་ཉམས་མྱོང་ཡོད་མི་ཚོང་ལཱ་འབད་མི་ཏེ་ཁག་འབག་གི་ལཱ་ནང་བཅའ་མར་གཏོགས་དོ་ང་བཅས་ཏེ་འཐུས་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་རང་འདི་ཏེ་ཁྱད་གཞི་དང་ཁྱད་ཆོས་ཏེ་སྦོམ་ཅིག་འདི་ང་ཡོད་ཟེར་ཞུ་ནི་མེད་ལགས། དེ་འབདཝ་ད་ལུ་ང་གི་ཁྱད་གཞི་འདི་ཏེ་ང་གི་མི་ནག་པའི་ས་ཁར་ལུ་ཏེ་སྦོམ་སྦོམ་ཨ་ལུ་ཅིག་ཨིན་ལགས། ཁྱད་ཆོས་འདི་ང་གིས་ཏེ་ད་ཐད་ཀར་དུ་མི་སེར་འདི་ཚུ་གི་དཀའ་ངལ་དང་ཏེ་ང་གིས་ཏེ་བྱ་བ་ཏེ་དེ་བཟུམ་སྦེ་སྦྱོང་བརྡར་འདི་ཚུ་ལས་བརྟེན་ཏེ་གིས་སྦེ་དཀའ་ངལ་འདི་ཚུ་གི་གདོང་ལེན་ག་དེ་སྦེ་འབད་ན་དེ་ཤེས་ཟེར་ཞུ་ནི་ལགས། ཏེ་ང་གིས་ཐད་ཀར་དུ་ཏེ་སྤ་རོ་རྫོང་ཁག་གི་མི་སེར་འདི་ཚུ་གིས་ང་ལུ་རྒྱབ་སྐྱོར་ག་ཅི་ལས་བརྟེན་ཏེ་མཛད་དགོཔ་ཨིན་ན་ཟེར་བ་ཅིན་ང་བཅས་སྤ་རོ་རྫོང་ཁག་ནང་ལུ་མི་སེར་མང་ཤོས་ཅིག་སོ་ནམ་གྱི་ལཱ་འབད་དེ་བཞུགས་མི་ཙང་ཙ་ར་ཨིན་ལགས། ཨ་ནི་འབདཝ་ད་ལུ་སོ་ནམ་པ་གི་དོན་ལུ་ཏེ་སོ་ནམ་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཉམས་མྱོང་ཡོད་པའི་གི་མི་ཅིག་དཀའ་ངལ་ཁོང་ར་ཅོག་གཅིག་སྦེ་སེལ་སེལ་བའི་གི་ཨ་ལུ་ཅིག་དེ་བཟུམ་སྦེ་ཤེས་ཚད་ཏེ་ད་ཏེ་མ་ཚང་ཚངམ་སྦེ་ཡོད་མི་ཨ་ལུ་ཅིག་སྦྱོང་བརྡར་སོ་ནམ་གྱི་ཁ་ཐུག་ལུ་མ་ཏོག་ཏོ་སྦེ་ཡོད་མི་ཨ་ལུ་ཅིག་བཙག་འཐུ་གྲུབ་འགྱོ་བ་ཅིན་ཐད་ཀར་དུ་སྤ་རོ་རྫོང་ཁག་དང་ཏེ་རྫོང་ཁག་ཁལ་གཅིག་གི་སོ་ནམ་གྱི་ཏེ་ཕྱག་ལཱ་མཛད་བཞུགས་མི་ཏེ་མི་སེར་ཡོངས་ལུ་ཕན་ཅིག་ཐོགས་མི་ཚུགས་ག་ཟེར་མནོ་བསམ་བཏང་ལགས། ལགས། ཏེ་ང་ལུ་ཁྱད་གཞི་དང་ཁྱད་ཆོས་འདི་ཏེ་ང་གིས་དཀའ་ངལ་དང་ཏེ་གདོང་ལེན་འབད་ཚུགས་པའི་ཁྱད་གཞི་དང་ཁྱད་ཆོས་ཅིག་ཨིན་ལགས། ལགས་ལགས་ལགས། ད་ཧ་ལམ་ང་རའི་ཁ་ཐུག་ལས་ཞུ་དགོཔ་ག་ར་ཞུ་ཚར་ཡི་ལགས། ད་དྲི་བ་འདི་ཚུ་ང་ལས་ལོགས་སུ་སྦེ་ཞུ་ནི་མེད། ད་ཁྱོད་ར་གིས་ངེའི་དྲི་བ་ནང་མ་ཚུདཔ་ད་ཁྱོད་ར་གི་ཁ་ཐུག་ལས་གསུང་ནི་ཅིག་ཨ་ནི་རེ་ཡོད་པ་ཅིན་སྐར་མ་གཉིས་དེ་ཅིག་འདུག་ལགས། ཨ་ནི་གོ་སྐབས་ནཱ་ལུ་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། གོ་སྐབས་གནང་མི་འདི་ལུ། ཏེ་ད་ང་རའི་ཁ་ཐུག་ལས་ཏེ་གཞན་ཞུ་དགོཔ་ཐེབས་ཞུ་དགོཔ་ཅིག་ག་ནི་མེད་ཟེར་ཞུ་གེ་ལགས། དེ་འབདཝ་ད་ལུ་ཏེ་འབྲུག་མི་ཡོངས་ལུ་གསོལ་འདེབས་ཅིག་ཞུ་དགོ་པས་ཞུ་ནི་ལགས། མ་གཞི་གིས་འདི་ང་གིས་ལྕོགས་གྲུབ་ཡོད་མི་ལུ་ཚོགས་རྒྱན་བཙུགས། ལྕོགས་གྲུབ་མེད་མི་འདི་རྒྱབ་ཁར་བཅུག་ཟེར་ཏེ། རང་གི་མི་འདི་གདོང་ཁར་བསྟན་རོགས་ཀྱི་མི་རྒྱབ་ཁར་བཅུག་ཟེར་མི་ང་ནཱ་ལས་མར་ཞུ་དགོཔ་རྩ་དང་སྤུ་ལས་ར་མེད་ལགས། ང་བཅས་འབྲུག་པའི་མི་སེར་ག་ར་ད་འདི་ཏེ་ད་དམངས་གཙོ་གི་རིང་ལུགས་འདི་ནང་ལུ་ཧ་གོ་ར་ཧ་གོ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་འབདཝ་ད་ལུ་ཁག་ཆེ་ཤོས་ཅིག་ལགས། ང་བཅས་བཙག་འཐུ་ཚོགས་རྒྱན་བཙུགས་པའི་གི་ཉིནམ་ལུ་ཏེ་མི་སེར་གཅིག་གིས་ཡང་ཏེ་ཁྱིམ་ནང་ལུ་བཞུགས་སྡོད་མ་སྡོད་མ་སྦེ་ག་ར་གདོང་ཁར་ཐོན་ཏེ་གིས་སྦེ་ཏེ་ཚོགས་རྒྱན་འདི་བཙུགས་པར་བྱོན་གནང་ཟེར། ཏེ་ང་རའི་གསོལ་འདེབས་འདི་ཨ་ནི་ཨིན། ཏེ་ད་ཚོགས་རྒྱན་ག་ལུ་བཙུགས་ན་ཏེ་ག་དེ་སྦེ་བཙུགས་ན་འདི་ཏེ་ང་གིས་ཞུ་དགོཔ་མེད་ལགས། ཏེ་འདི་མི་སེར་རང་རང་སོ་གི་གདམ་ཁ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ད་དུས་ཡུན་ཐུང་ཀུ་ཅིག་ནང་ལུ་ཏེ་ཁྱོད་ར་གི་དོན་ཚན་འདི་ཚུ་མ་ཚང་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། དེ་ནང་ལས་ད་རེས་ཁྱོད་ར་ད་ངོ་སྤྲོད་འབད་བའི་གི་དུས་ཚོད་ཁར་ལུ་ཏེ་དུས་ཚོད་བཏོན་གནང་བྱོན་མི་ལུ་ཡང་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་མས་ཞུ་ནི་ལགས། ད་དེ་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་ང་བཅས་ཀྱི་ལས་རིམ་འདི་ཚུ་ད་ད་རེས་ནཱ་ཕུལ་ནངས་པ་ཏེ་ང་བཅས་ར་རྒྱང་མཐོང་གཉིས་པ་ནང་ལུ་ཕུལ་དོ། དེ་བཟུམ་སྦེ་རྒྱང་བསྒྲགས་ནང་ལས་ཕར་ཡང་ཕུལ་དོ་ཟེར་ཞུ་ནི། ཏེ་ལས་རིམ་འདི་ཚུ་ཏེ་ང་བཅས་འདི་གིས་མེན་དོ། ཏེ་ང་བཅས་ཀྱི་ཡུ་ཊུབ་ནང་ལས་ཕར་ཡང་ཏེ་ལས་རིམ་འདི་ཚུ་བཏང་དོ་ལགས། ཏེ་ལ་ལུ་ཅིག་ཏེ་ད་རེས་དངོས་མཐོང་སྦེ་གཟིགས་མ་ཚུགས་དེ་ར་འབད་རུང་ཏེ་ལྟ་ནི་གི་གོ་སྐབས་ཏེ་གཞན་དང་གཞན་ཡང་ཏེ་ང་བཅས་ཀྱིས་ལེ་ཤ་ཅིག་ར་ཏེ་དེ་སྦེ་བཙུགས་བཞག་སྟེ་གིས་སྦེ་ཡོད་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་གཙོ་བོ་ར་ཏེ་ག་ཅི་སྨོ་ཟེར་བ་ཅིན་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ཏེ་འབྲུག་པའི་མི་སེར་ཚུ་གིས་ཏེ་ད་ལས་དང་འདོད་ཅན་གྱི་མི་ངོམ་ཐོན་མི་འདི་ཚུ་དེ་གི་ལྕོགས་གྲུབ་དང་ཏེ་ཁོང་ར་གིས་ཏེ་ང་བཅས་ར་ལུ་ཏེ་ཕན་ཅིག་ག་དེ་སྦེ་ཐོགས་ནི་ཨིན་ན་བསམ་པ་སེམས་བསྐྱེད་འདི་ཚུ་ག་དེ་སྦེ་ཡོད་ག་འདི་ཚུ་ལེགས་ཤོམ་སྦེ་ཧ་གོ་ཞིནམ་ལས་སྦེ་ཏེ་ནངས་པ་གནངས་ཚེ་ང་བཅས་ཚོགས་རྒྱན་བཙུགསཔ་ད་ལུ་མགུ་འཐོམ་སྟེ་མི་ལུས་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ངོ་སྤྲོད་ཀྱི་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་ཧ་ལམ་ང་བཅས་ཀྱིས་དེ་སྦེ་ཕུལ་འབདཝ་ད་ཕུལ་ནི་གི་དུས་ཚོད་ཡང་ཏེ་ཐུང་སུ་ཐུང་སུ་སྦེ་ར་འགྱོ་དོ་ལགས། དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ཐོ་བཀོད་འབད་མི་འདི་མང་སུ་ཅིག་ང་བཅས་ནཱ་ལས་ཕར་དུས་ཚོད་ཀྱི་གོ་སྐབས་ཕུལ་ནི་འདི་ཉུང་སུ་ཉུང་སུ་འགྱོ་དོ་ཟེར་ཞུ་ནི། ཏེ་ནངས་པ་གནངས་ཚེ་ཅིག་ཁ་ལས་ཏེ་ང་བཅས་བཙག་འཐུ་ལྷན་ཚོགས་ཀྱིས་ད་ཁོང་ར་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་གི་ཚེས་གྲངས་འདི་གསལ་བསྒྲགས་འབད་བའི་སྒང་ལས་ང་བཅས་ཀྱིས་ཏེ་གོ་སྐབས་ཕུལ་མི་ཚུགས་ནི་མས། ཏེ་ད་རེས་ང་བཅས་དང་གཅིག་ཁར་ཐོ་བཀོད་གྲུབ་སྟེ་ཡོད་མི་འདི་ག་དེ་མང་མང་ག་དེ་མགྱོགས་མགྱོགས་ང་བཅས་ཀྱིས་ཕུལ་ནི་གི་དཔའ་བཅམ་དོ། ཕུལ་ཡང་ཕུལ་དོ་ལགས། ད་ད་ལས་ཕར་ཏེ་ལ་ལུ་ཅིག་འདི་ནང་ལུ་ཏེ་ང་བཅས་ཀྱིས་ད་ཐོ་བཀོད་གྲུབ་མི་ཚུགས་འོང་། དེ་ཚུ་ལུ་དགོངསམ་མ་ཁྲེལ་ཟེར་ཞུ་ནི། ཏེ་ཨིན་རུང་ཡང་ང་བཅས་ཀྱིས་ད་རེས་ཐོ་བཀོད་གྲུབ་སྟེ་ཡོད་མི་འདི་ང་བཅས་ཀྱིས་ག་དེ་དྲག་དྲག་ར་ཕུལ་དོ་ཟེར་ཞུ་ནི། དེ་བཟུམ་སྦེ་ཏེ་ད་རེས་ལས་རིམ་གཟིགས་གནང་མི་ཚུ་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་ད་རུང་ར་ཚར་གཅིག་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ།